རེ་ཨིན་མས། ཏེ་རྒྱ་གར་གཞུང་གི་མ་དངུལ་གྱི་ཐོག་ལས་སྦེ་ད་ཨ་ནི་སྦེ་ལམ་བསལ་ནི་འགོ་བཙུགས་ནུག་ལགས། ད་དེ་ཚུ་ལོ་རྒྱུས་སོ་སོ་སྦེ་བཞག་ད། ད་རུང་ནཱ་སྐྱབས་རྗེ་རིན་པོ་ཆེ་གི་རྣམ་ཐར་བཤད་ས་ག་རི་ལམ་བསལ་ལོ་རྒྱུས་སླབ་རྒྱ་གར་དང་ཏག་ནང་ལས་འོངམ་བཟུམ་སྦེ། ད་དེ་ལས་སྦེ་འབད་ཞིནམ་ལས་ད་ཨ་ནི་གི་ཚེ་དེ་ལས་ཏེ་དགུང་ལོ་དྲུག་དེ་ཚེ་ལས་ཏེ་ད་རུང་ལོག་སྟེ་གི་སྦེ་སྦས་ཡུལ་མཁན་པ་ལྗོངས་ལས་སྦེ་ཏེ་ཁོ་རའི་གཡུས་ཁ་ལས་སྦེ་གཡུས་ཁར་བྱོན་ཏེ་བསྡད་དེ་གི་སྦེ་ཏེ་དང་པ་མར་ཀ་ལོན་སྦུག་བྱོན་བྱོནམ་འོང་ནི་མས་ལགས། ད་དེའི་ལོ་ཐག་རིང་འགྲོ་བའི་འགྲུལ་ལམ་ལྕམ་མོ་ཞུགས་ཏེ་གི་སྦེ་ཏེ་སྐུ་ཆུའི་འགྲམ་ནས་ཟེར་ད་སྐུར་ཆུ་ཟེར་སྐུར་སྟོད་ཆུ་ཕར་སྐུར་སྟོད་བླ་མ་གི་ཆུ་འདི་མས་འོང་སྐུ་རི་ཆུ། ད་ཨ་ནི་གི་རྩ་བ་ལས་མར་སྦེ་ཏེ་ད་ང་བཅས་ར་ཁྲི་ཁྲི་གྱེན་ལུ་འཛེགས་ཁྲི་ཁྲི་ཐུར་ལུ་བབས་ཟེར་ལ་བརྒལ་ལུང་ཕུག་ཟེར་དང་ཕུ་གསུང་བཏང་ནི་ཡོདཔ་དེ་ལ་ཅིག་བརྒལ་ལུང་ཅིག་ཕུག་ར་ཟེར་སྨོ། ད་ཨ་ནི་བཟུམ་སྦེ་བྱོན་བྱོནམ་ཨིན་མས་ཏེ། ཏེ་གྱེན་ལུ་འཛེགས་ཐུར་ལུ་བབས་ཁྲི་ཁྲི་སྐབས་སུ་ཐང་ནང་ཕར་སྦེ་ཏེ་འགྲོ་བཞིན་པའི་ཏེ་ནཱ་ལས་མར་སྦེ་འབད་ཞིནམ་ལས་ཏེ་དང་པ་ར་མཁན་རི་རྣམ་གསུམ་མས་སྨོ། ཏེ་མཁན་གྱི་གཡུས་ནཱ་ལས་མར་སྦེ་བརྒྱུད་དེ་གི་སྦེ་ཉིན་ལམ་མང་པོ་ཅིག་ཏེ་ལེ་ཤ་ཅིག་འགྱོ་ཡི་གི་མཐའ་མ་ལུ་རྒྱ་གར་ཨ་སམ་ཟེར་མི་གི་ཏེ་ཁ་ཐུག་ལུ་ལྷོད་ཅི་ཟེར་མས་ལགས། ཏེ་རྒྱ་གར་ཨ་སམ་གྱི་ཁ་ཐུག་ལྷོད། ཏེ་ད་ཨ་ནཱ་ལུ་རོགས་ཏེ་དེ་ཁ་ལས་ག་རི་མཐོང་ནུག་ཟེར་མས། ད་ཨ་ནཱ་ལས་འབད་ལས་ཏེ་རྒྱ་གར་ཨ་སམ་ལས་ཏེ་ག་རི་ནང་འཛུལ་སྣུམ་འཁོར་ནང་ཞུགས་ཏེ་ཟེར། སྣུམ་འཁོར་ནང་འཛུལ་ཏེ་ཕར་རོང་ཡ་ཟེར་མི་ནང་ལུ་ཏེ་ལྷོད་ལྷོདཔ་མས། རེལ་ཝེ་སི་ཊེ་ཤཱན་འདི་ཨ་ནཱ་ཡོད་དོ་འདྲ་བོ་ཊེན་གྱི། ད་ང་བཅས་ཕར་མ་ལྷོད་པར་མི་ཤེས་པས་པ། ཏེ་ཨ་ནཱ་ལྷོད། ད་ཨ་ནཱ་ལས་འབད་ཏེ་རེ་ལི་ནང་འཛུལ་ཏེ་ཊེན་ཏེ་རེ་ལི་ཟེར་མི་ང་བཅས་ཁ་ཨིན་མས་སྨོ། ཏེ་རོགས་མ་པ་སྤྱིར་བཏང་གི་དང་ཕུ་འབད་བ་ཅིན་མེ་འཁོར་ཟེར་སླབ་ཨིན་པས། ཁོ་ཨ་ནི་དང་ཕུ་གི་ཊེན་འདི་ཚུ་ནང་ཨ་ནི་ཀོའི་ལ་གི་མེ་བླུགས་ཞིནམ་ཨ་ནི་མེ་གི་ཤུགས་ཀྱིས་སྦེ་ཨིན་ཇིན་གྱིས་ཏེ་འགྱོཝ་མས་པ། ཏེ་ད་རེས་ནངས་པ་ང་བཅས་ར་ག་རི་ལུ་སྣུམ་འཁོར་ཟེར་སླབ་དགོ་མི་འདི་ང་བཅས་ར་ས་མར་ཁུ་བླུགས་ཞིནམ་ཏེ་ཧུམ་གྱི་ཤུགས་ཀྱིས་སྦེ་ཨིན་ཇིན་གྱིས་ཏེ་འགྱོ་དགོ་པས་པ། ད་ཨ་ནི་ལུ་སྣུམ་འཁོར་ཟེར་ཨིན་མས། ཏེ་ལ་ལུ་ཅིག་གླངམོ་གིས་སྦེ་ཏེ་ད་ཨ་ནི་ཊེན་ལུ་རླངས་འཁོར་ཟེར་སླབ་ཨིན་ལགས། ག་ཅི་སྨོ་ཟེར་བ་ཅིན་མེ་འདི་གིས་མར་ལས་གླངམོ་སྦེ་གླངམོ་གི་ཤུགས་ཀྱིས་སྦེ་ཏེ་ཨིན་ཇིན་འདི་གྱིས་ཏེ་གི་འགྱོཝ་འབདཝ་ད་རླངས་འཁོར་ཟེར། དང་ཕུ་ལ་ལུ་ཅིག་ནང་ཊེན་གྱི་མིང་ལུ་རླངས་འཁོར་ཟེར་བྲིས་ཏེ་ཡོད་པ་ལགས། ད་ཨ་ནི་སྦེ་ཡོད་ལགས། ཏེ་ད་ཨ་ནི་སྦེ་བཞག། ད་ཨ་ནི་འབདཝ་ད་ལུ་ད་རོང་ཡ་ཟེར་མི་ནང་ལས་ཏེ་ཊེན་ཡོད་དོ་མས་ལགས། ད་ཨ་ནཱ་ལས་ཊེན་ནང་ལུ་འཛུལ་ཏེ་གི་སྦེ་ཏེ་ང་བཅས་འབྲུག་པ་གིས་འབད་བ་ཅིན་ཤི་ལི་གུ་རི་ཟེར་སླབ་མས། རྒྱ་གར་གྱིས་འབད་བ་ཅིན་སི་ལི་གུ་རི་ཟེར་སླབ་མས་ཨིན་མས། ཏེ་ཤི་ལི་དང་སི་ལི་འདི་ང་བཅས་ར་ས་དང་ཤ། ཏེ་རྒྱ་གར་ནང་ལུ་ས་ཙ་ཟེར་མི་འདི་ཚུ་སྒྲ་གནམ་མེད་ས་མེད་མིན་ནུག་པ། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་འབད་བ་ཅིན་ཏེ་ད་ཤི་ལི་གུ་རི་ཟེར། རྒྱ་གར་གྱི་སྐད་ནང་འབད་བ་ཅིན་སི་ལི་གུ་རི་ཟེར། ད་ཨ་ནཱ་ལས་ཏེ་སི་ལི་གུ་རི་ལས་ཏེ་ཊེན་ནང་ལུ་ཐོན། ཏེ་སི་ལི་གུ་རི་ཟེར་རུང་ཏེ་ཊེན་ཡོད་ས་འདི་མར་ནིའུ་ཇལ་པའི་གུ་རི་ཟེར་མི་ནང་འབད་དེ་འབདཝ་ད་སྨོ་ཤིག། ད་ཨ་ནཱ་ལས་འབད་ཏེ་ཊེན་ནང་ལུ་ཐོན་མི་ཤུལ་ལས་ད་རུང་ནཱ་ལས་ཡར་ཏེ་ག་རི་ནང་འཛུལ། ཏེ་ཡར་ཀ་ལོན་སྦུག། ཏེ་སི་ལི་གུ་རི་ལས་ཏེ་ཡར་ཀ་ལོན་སྦུག་འཇམ་མ་ཏེ་མར་ལས་ཡར་ཀ་ལོན་སྦུག་དར་ཇི་ལིང་སི་ཀིམ་ཟེར་མི་འདི་ཚུ་འབདཝ་ད་ལུ་ཏེ་དར་ཇི་ལིང་འཇམ་ཤོས་ར་ཐག་ཉེ་ཤོས་ར་དར་ཇི་ལིང་། དར་ཇི་ལིང་འབདཝ་ད་ཀ་ལོན་སྦུག་ཨ་ཙི་ཐག་རིངམ་མས་སྨོ། ཀ་ལོན་སྦུག་ལས་ཏེ་སི་ཀིམ་ཐག་རིངམ་མས། ཏེ་མ་པ་མར་ལས་ཡར་ཁ་ཡར་ཏེ་ཡུདཔ་ཅིག་བྱང་ཁ་ཐུག་སི་ལི་གུ་རི་ལས་ཡར་ད་ཏེ་འགྱོ་དགོ་པ། ཏེ་དེ་ནང་ཏེ་ང་བཅས་འགྱོ་ཡི་པ། ཏེ་ང་བཅས་སི་ཀིམ་ལུ་ཡང་འགྱོ་ཡི། དར་ཇི་ལིང་ཡང་འགྱོ་ཡི། ཀ་ལོན་སྦུག་ཡང་ཚར་གཉིས་གསུམ་ཅིག་ར་འགྱོ་ཡི། ད་ཨ་ནི་འབདཝ་ད་དང་ཕུ་ང་བཅས་ནཱ་ལས་མར་ད་ཕར་རྒྱ་ཀ་ལི་ཕུག་ཟེར་ཏེ་ད་ཚོང་རྐྱབ་པར་འགྱོ་མི་ཚོང་དཔོན་འདི་ཚུ་ཏེ་མང་ཤོས་མར་ཨིན་མས། ཏེ་ཀ་ལི་ཕུག་ཕར་རྒྱ་ཀ་ལི་ཕུག་གི་ཚོང་ཨིན་མས་ཟེར་ཏེ་གནམ་མེད་ས་མེད་མས། ཁ་ཤ་དཀརཔོ་ཅིག་གིས་མ་ཐོན་རུང་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཏེ་མར་ཏེ་སི་ལི་གུ་རི་ལས་ཏེ་ཊེན་ནང་ལས་ཐོན་སྦེ་སྦེ་ཏེ་ག་རི་ནང་འཛུལ་ཏེ་ཏེ་ཡར་ཀ་ལིམ་པོང་། ཏེ་ང་བཅས་ར་ད་རེས་ནངས་པ་རུང་རྒྱ་གར་ནང་འབད་བ་ཅིན་ཀ་ལིམ་པོང་ཟེར་སླབ་སྨོ། དང་ཕུ་ང་བཅས་ནཱ་འབྲུག་པ་གིས་འབད་བ་ཅིན་ཀ་ལི་ཕུག་ཟེར་མས། ཏེ་ཚུར་བསྡུ་སྟེ་གི་བྲིཝ་ད་ཀ་པུང་ཟེར་བྲིཝ་མས། ཏེ་ད་ས་གནས་དེའི་མིང་ལུ་ཟེར། ཏེ་ཨ་ནི་ས་གནས་དེ་གི་མིང་ལུ་ཏེ་ང་བཅས་ར་འབྲུགཔ་ལ་ལུ་གིས་ཀ་ལི་ཕུག་ཟེར། ང་བཅས་ནཱ་ཧེ་མ་ཀ་ལི་ཕུག་ཟེར་སླབ་ཨིན་ལགས། ཏེ་གཞན་ལ་ལུ་ཀ་ལིམ་པོང་ཟེར། ད་རྒྱ་གར་གྱིས་ཀ་ལིམ་པོང་ཟེར་བྲིཝ་མས་པ་ཨིན་མས། དེ་ལས་ལ་ལུ་གིས་ཀ་ལིམ་སྦུག་ཟེར། ཏེ་ད་ཡི་གུ་ནང་བྲི་ཐངས་ལེ་ཤ་འདུག་གསུངས་མས། ཏེ་མི་འདྲ་བ་ལེ་ཤ་ཅིག་ཡོད་དེ་འབད་ས་ཅིག་རུང་ད་རྒྱ་གར་གྱིས་རུང་ནེ་པ་ལི་གི་ཁ་ཐུག་ལས་ཏེ་མ་པ་ཀ་ལིམ་པོང་ལུ་ཏེ་ད་ང་བཅས་ར་མི་རིགས་འདི་མང་ཆེ་བ་ཏེ་ནེ་པ་ལི་འབད་དོ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་དེ་ལས་ཏེ་ད་ཧེ་མ་ཏེ་ལོ་རྒྱུས་སླབ་ཐངས་ཏེ་རང་རང་སོ་སོའི་ཡུལ་གྱི་སྐད་ལས་བརྟེན་ཏེ་གིས་ཏེ་ས་གནས་གཅིག་འབད་དེ་འབད་ས་ཅིག་རུང་ཏེ་ད་དཔེར་ན་ཤི་ལི་གུ་རི་བཟུམ་ཅིག་འབད་རུང་སི་ལི་གུ་རི་ཤི་ལི་གུ་རི་ཟེར། ཇ་ཡི་སྒང་བཟུམ་ཅིག་འབད་རུང་རྒྱ་གར་ཚུ་གིས་ཇ་ཡི་སྒང་ཟེར། ང་བཅས་ཀྱིས་ཛ་ཡི་སྒང་ཟེར་སྨོ། ཏེ་ཨ་ནི་རང་གི་ཁའི་སྒྲ་གདངས་འདུག་པ་ཏེ་ཨིན་མས། དར་ཇི་ལིང་བཟུམ་ཅིག་འབད་རུང་རྒྱ་གར་གྱིས་དར་ཇི་ལིང་ཟེར། ང་བཅས་ཀྱིས་རྡོ་རྗེ་གླིང་ཟེར་སླབ་མས་པ། ཏེ་ཀ་ལིམ་པོང་འབད་རུང་ཨ་ནི་སྦེ་མས་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ཕར་སི་ཀིམ་བཟུམ་ཅིག་འབད་རུང་ཏེ་རྒྱ་གར་གྱི་ཁ་ནང་ལུ་འབད་བ་ཅིན་སི་ཀིམ་ཟེར། ང་བཅས་ཀྱིས་འབད་བ་ཅིན་འབྲས་ལྗོངས་ཟེར། སྦས་ཡུལ་འབྲས་མོ་ལྗོངས་ཟེར། ཨོ་རྒྱན་གུ་རུ་རིན་པོ་ཆེ་གི་སྦས་གནས་ཨིན་མས་སྨོ། ད་ཨ་ནི་སྦེ་འབདཝ་ད་ད་ཀ་ལིམ་པོང་ཟེར་མི་འདི་ལུ་ཏེ་བྲི་ཐངས་ལེ་ཤ་ཅིག་འདུག་ཟེར། མི་འདྲ་བའི་ཏེ་ད་ཨིན་དེ་འབད་དེ་འབད་ས་ཅིག་རུང་ཏེ་ད་ག་ཅི་ལོ། ལ་ལུ་བླ་མ་གོང་མ་ལ་ལུ་ཅིག་གི་གསུང་ནང་ལུ་ག་དེ་སྦེ་འདུག་ཟེར་བ་ཅིན་སྐྱབས་རྗེ་གིས་ག་དེ་སྦེ་གཟིགས་ཅི་ཟེར་བ་ཅིན་ཏེ་ཀ་ལི་ཕུག་གི་ས་ཆ་འདི་ཀ་པཱ་ལི་སྤུངས་པ་འདྲ་ཡི་གནས་ཞེས་གསུངས་ནུག་གསུངས་མས། ང་བཅས་ར་ཨ་ནི་ཀ་པཱ་ལི་ཟེར་བ་ཅིན་ཏེ་ཐོདཔ། སྨོ་ཤིག། ད་ཨ་ནི་ཡར་སྤུངས་བཞག་བཞག་པའི་གི་གནས་བཟུམ་སྦེ་ཡོད་ནི་འདི་གིས་ཀ་ལིང་སྤུངས་ཟེར་སླབ་ཨིན་ཟེར། ཀ་པཱ་ལི་སྤུངས་བཞག་བཞགཔ་བཟུམ་སྦེ་ཡོད་ནི་འདི་གིས་ཏེ་དེ་སྦེ་ཏེ་བྲིས་ཏེ་ཏེ་བླ་མ་གོང་མ་ཚུ་གིས་གསུངས་ནུག། ཨ་ནི་སྦེ་འདུག་ཟེར་མས་པ་ལགས། ད་ཨ་ནི་སྦེ་འབད་ནི་འདི་གིས་ནཱ་ལས་མར་ཏེ་སྐྱབས་རྗེ་གིས་ཏེ་ཀ་ལིང་སྤུངས་ཟེར་བྲིས་ཟེར་མས་ལགས། ཏེ་ཁོ་རའི་གི་ལོ་རྒྱུས་འདི་ཚུ་ནང་ལུ། ད་དེ་ལས་དེ་ནང་ལུ་ཏེ་འགྱོ་དགོ་མི་རྒྱུ་མཚན་ག་ཅི་ཨིན་ན་ཟེར་བ་ཅིན་ད་ཨ་ནཱ་ལུ་དེ་གི་སྐབས་ལུ་ང་བཅས་ར་སྙིགས་མའི་དུས་ཀྱི་རྒྱལ་བ་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་གི་རྒྱལ་ཚབ་ཏེ་འདི་འགྲན་ཟླ་དང་བྲལ་བ། ཏེ་བདུད་འཇོམས་རིན་པོ་ཆེ་འཇིགས་བྲལ་ཡེ་ཤེས་རྡོ་རྗེ་ཟེར་བདུད་འཇོམས་སྐུ་གོང་མ་འདི་ཨིན་ལགས། བདུད་འཇོམས་རིན་པོ་ཆེ་འཇིགས་བྲལ་ཡེ་ཤེས་རྡོ་རྗེ་ཟེར་མི་འདི་ད་ཨ་ནཱ་ལུ་རིན་ཆེན་གཏེར་མཛོད་ཀྱི་དབང་གནང་སྟེ་ཡོད་པས་ཟེར་མས། ཨ་ནི་ཀ་ལིང་སྤུངས་ལུ་ཏེ་དེ་སྔ་རུ་ཏེ་བདུད་འཇོམས་རིན་པོ་ཆེ་གི་སློབ་མ་འབདཝ་གནམ་མེད་ས་མེད་མིན་ནུག་པ། མང་ཆེ་བ་ང་བཅས་ནཱ་འབྲུག་དེ་ནང་ཏེ་ནི་ལས་རོགས་ཕར་ཤར་ཕྱོགས་ཁ་ཐུག་ལུ་མ་གི་འདི་ཚུ་ཨིན་མས། སྒོམ་ཆེན་འདི་ཚུ། ད་ཨ་ནི་སྦེ་འབད་འབདཝ་ད་ཨ་ནཱ་ལུ་ཏེ་ད་ང་བཅས་ར་འཇིགས་བྲལ་ཡེ་ཤེས་རྡོ་རྗེ་མཆོག་ཏེ་རིན་ཆེན་གཏེར་མཛོད་ཀྱི་བཀའ་དབང་གནང་སྟེ་གི་སྦེ་ཏེ་རིན་ཆེན་གཏེར་མཛོད་ཟེར་མི་འདི་ཏེ་ཧེ་མ་རིན་ཆེན་གཏེར་མཛོད་ཟེར་མི་འདི་མིན་འདུག་ལགས། ཏེ་རིན་ཆེན་གཏེར་གྱི་མཛོད་ཟེར་མི་འདི་ཏེ་ད་ང་བཅས་ར་གསང་སྔགས་རྙིང་མ་ནང་ལུ་ཏེ་ད་རིང་བརྒྱུད་བཀའ་མ་ཉེ་བརྒྱུད་གཏེར་མ་ཟབ་མོ་དག་སྣང་ཟེར་ཨ་ནི་གསུམ་ཡོད་པའི་ནང་ལས་ཏེ་ད་ཨ་ནི་གཏེར་སྟོན་འདི་ཚུ་གི་གཏེར་སྟོན་ཏེ་བརྒྱ་རྩ་བརྒྱད། གཏེར་ཕྲན་1002་ཟེར་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་གསུང་གི་སྤྲུལ་པ་འདི་ཚུ་གིས་ཏེ་ཧེ་མ་ཨོ་རྒྱན་གུ་རུ་རིན་པོ་ཆེ་ཞལ་བཞུགས་པའི་སྐབས་ལུ་ཏེ་མ་འོངས་པ་ན་གི་གདུལ་བྱ་འདི་ཚུ་གི་དོན་དག་ལུ་ཏེ་ང་བཅས་ར་ཆོས་གཏེར་ནོར་གཏེར་ཟེར་ཏེ་གཏེར་ཁག་13་ལ་སོགས་པ་ཏེ་སྦ་སྟེ་གི་བཞག་ཡོད་པས། ད་ཨ་ནི་ལུ་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་ཏེ་སྐུ་ཡི་སྤྲུལ་པ་གསུང་གི་སྤྲུལ་པ་འདི་ཚུ་གིས་རིམ་པ་བཞིན་དུ་བྱོན་ཏེ་གི་སྦེ་ཏེ་དུས་ཚོད་དང་འཁྲིལ་གཏེར་ལས་བཏོན་ཏེ་གི་སྦེ་ཏེ་ང་བཅས་ར་གཏེར་ཆབ་གཏེར་གྱིས་སྐྱོང་བ་ཟེར་སྙིགས་མ་ལྔ་བདོ་གི་དུས་དང་འཁྲིལ་འཁྲིལ་བའི་གི་ཆོས་འདི་ཚུ་ཏེ་ཨོ་རྒྱན་གུ་རུ་རིན་པོ་ཆེ་དུས་ཨ་ནི་ནང་ལུ་ཆོས་ཨ་ནི་འབད་བ་ཅིན་བྱིན་རླབས་ཆེ་ཟེར་བྱིན་རླབས་མྱུར་ཟེར་དངོས་གྲུབ་མྱུར་ཟེར་ད་ཨ་ནི་སྦེ་གསུངས་བཞག་སྟེ་དུས་དང་འཁྲིལ་གཏེར་སྟོན་འདི་ཚུ་ཏེ་རིམ་པ་བཞིན་དུ་བྱོན་ཏེ་གི་སྦེ་གཏེར་སྟོན་གྱི་ཐོག་མ་འདི་སངས་རྒྱས་བླ་མ་ཟེར་མི་འདི་ཨིན་ལགས། གཏེར་སྟོན་གྱི་ཐོག་མ་སངས་རྒྱས་བླ་མ་ཟེར་མི་འདི་ལས་འགོ་བཙུགས་ཏེ་གི་སྦེ་ཏེ་ཡར་ལས་མར་ཏེ་ང་བཅས་ར་ཕར་པདྨ་བཀའ་ཡི་ཐང་ཡིག་དང་དེ་བཟུམ་སྦེ་ང་བཅས་ར་རྙིང་མའི་གི་གཏེར་སྟོན་བརྒྱ་རྩ་གི་རྣམ་ཐར་ལུ་ཟེར་ལེ་ཤ་ཡོད་ལགས། ད་ཨ་ནི་འདི་ཚུ་ནང་མཇལཝ་འདྲཝ་ཅིག་འབད་བ་ཅིན་ཏེ་གཏེར་སྟོན་རིམ་པ་བཞིན་དུ་བྱོན། ད་ཨ་ནི་སྦེ་ཏེ་རིམ་པ་བཞིན་དུ་སྦེ་བྱོན། ཏེ་དེ་གི་ནང་ལས་ཏེ་ད་ང་བཅས་ར་གཏེར་ཆེན་གྱི་རྒྱལ་པོ་ཆེན་པོ་ལྔ། གཏེར་སྟོན་གྱི་རྒྱལ་པོ་ཆེན་པོ་ལྔ། ཏེ་ད་མངའ་བདག་ཉང་ཉི་མ་འོད་ཟེར། གུ་རུ་ཆོས་ཀྱི་དབང་ཕྱུག། རྡོ་རྗེ་གླིང་པ། པདྨ་གླིང་པ། མདོ་སྔགས་གླིང་པ་ཟེར་ཨ་ནི་ལྔ་པོ་འདི་ཏེ་གཏེར་སྟོན་གྱི་རྒྱལ་པོ་ཆེན་པོ་ལྔ་ཟེར་བརྩིཝ་ཨིན་པས་ལགས། ད་དེ་ཚུ་གི་ལོ་རྒྱུས་སླབ་སྡོད་པ་ཅིན་ད་ཨ་ནི་རིན་ཆེན་གཏེར་མཛོད་ཟེར་མི་འདི་ཏེ་ཧེ་མ་མེད། ཨིན་རུང་ཏེ་འཇམ་མགོན་མཁྱེན་ཀོང་རྣམ་གཉིས་ཟེར་ཏེ་ང་བཅས་ར་དུས་རབས་ཏེ་19་པའི་ནང་ལུ་བྱོན་བྱོན་མི་གི་བླམ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འཇམ་མགོན་མཁྱེན་ཀོང་རྣམ་གཉིས་བཞུགས་པའི་གི་སྐབས་ལས་ཏེ་ད་ཟབ་མོ་གཏེར་གྱི་ཆོས་འདི་ཚུ་མང་ཆེ་བ་ཅིག་ཏེ་ད་ལ་ལུ་ཅིག་ཏེ་ཉམས། ལ་ལུ་ཅིག་ཉམས་ལ་ཁད། ད་ཨ་ནི་སྦེ་འབད་བའི་སྒོ་ལས་ཏེ་ད་ལྟ་མ་མ་འོངས་པ་ནང་ལུ་ཟབ་མོ་གཏེར་གྱི་ཆོས་འདི་ཆ་མཉམ་ར་ཉམས་ནི་ཨིན་མས་ཟེར། ད་ཨ་ནི་སྦེ་ཐུགས་བཞེད་གནང་སྟེ་གི་འཇམ་དབྱངས་མཁྱེན་བརྩེ་དབང་པོ་གིས་བཀའ་གནང་། ཏེ་དེའི་གུ་ལུ་ཏེ་གཏེར་སྟོན་ཏེ་མཆོག་གླིང་དང་དེ་ལས་ང་བཅས་ར་འཇམ་མགོན་ཀོང་སྤྲུལ་ད་མ་པ་རྒྱབ་ཁ་ལས་ཕྱག་ལཱ་འབད་མི་འདི་ལེ་ཤ་ཡོད། ཨིན་རུང་གཙོ་བོ་བཀའ་ཡི་བསྡུ་བ་པོ་ངོ་མ་འདི་ཏེ་འཇམ་མགོན་ཀོང་སྤྲུལ་རིན་པོ་ཆེ་བློ་གྲོས་མཐའ་ཡས་ཟེར་མི་འདི་ཨིན་ལགས། ད་ཨ་ནི་གིས་ཏེ་གཏེར་གྱི་རིགས་ཆ་མཉམ་ར་ཏེ་བསྡུ་རུབ་མཛད་དེ་གི་སྦེ་ཏེ་བཟོ་བཟོ་ཡི་གི་ཏེ་ད་རེས་ནངས་པ་རིན་ཆེན་གཏེར་མཛོད་ཆེན་མོ་ཟེར་མི་འདི་ཨ་ནི་སྦེ་བྱུང་བྱུངམ་ཨིན་པས། ད་ཨ་ནི་སྦེ་བྱུང་མི་སྐབས་ལུ་ཏེ་ང་བཅས་ར་བདུད་འཇོམས་ཀྱི་གཏེར་གསར་འདི་དེ་ནང་ལུ་མེད་ཟེར་མས། ཁྲག་འཐུང་བདུད་འཇོམས་གླིང་པ་ཟེར་མི་འདི་བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་གི་སྐུ་ཕྲེང་དང་པོ་འདི་ཨིན། སྐུ་ཕྲེང་གོང་མ་འདི། ཏེ་ད་ཨ་ནི་ཁོ་གི་སྐབས་ལུ་ཏེ་ཁོ་འབད་ས་ལུ་ད་ཨ་ནི་བདུད་འཇོམས་ཀྱི་གཏེར་གསར་འདི་ཏེ་ང་བཅས་ཀྱི་རིན་ཆེན་གཏེར་མཛོད་ནང་བཙུགས་དགོ་པས། ཏེ་ད་ཞུ་བ་བཏང་ད་གནང་མ་ཐོབ་པས་ལོ། ཁྱེད་ཀྱིས་ཏེ་ར་ཁ་རུ་ཁ་ཆ་མཉམ་སླ་བསྲེ་བྱ་བཏབ་འགྱོ་བཏབ་རྐྱབ་ས་ལུ་ངེའི་ལྷ་མཁའ་འགྲོ་གི་སྙིང་ཁྲག་ཨིན། ངེ་གི་འདི་དེ་ནང་བཙུགས་ནི་མེད་ཟེར་རིན་ཆེན་གཏེར་མཛོད་ནང་ལུ་ཏེ་བཙུགས་ནི་གི་གནང་བ་མ་ཐོབ་པས་ཟེར་མས་ལགས། དེ་མ་གཏོགས་གཅིག་པོ་གཞན་ང་བཅས་ར་ཏེ་རིན་ཆེན་གཏེར་མཛོད་ནང་ལུ་ས་དགེ་བཀའ་རྙིང་རིས་སུ་མ་ཆད་པའི་གི་བླ་མ་ལེ་ཤ་ཅིག་བྱོན་ཏེ་ཡོད་ལགས། དཔེར་ན་དགེ་ལུགས་ཀྱི་ཕྱོགས་ལུ་འབད་བ་ཅིན་རྒྱལ་བ་གོང་ས་ལྔ་པ་གི་ཏེ་གཏེར་ཆོས་ལེ་ཤ་ཅིག་རིན་ཆེན་གཏེར་མཛོད་ནང་ཡོད། དེ་བཟུམ་སྦེ་ས་སྐྱ་ནང་གི་ཡོད། དེ་བཟུམ་སྦེ་ང་བཅས་ར་ཏེ་ད་བཀའ་བརྒྱུད་ནང་གི་ཡོད། འབྲུག་པ་བཀའ་བརྒྱུད་ནང་གི་ཏེ་ཀུན་མཁྱེན་པདྨ་དཀར་པོ་གི་ཟབ་མོ་དག་སྣང་དྲག་པོ་ཀི་ལ་ཡ་ཟེར་མི་ང་བཅས་ད་རེས་ནངས་པ་དྲག་དམར་ཟེར་བཏགས་མི་འདི་ཚུ་རིན་ཆེན་གཏེར་མཛོད་ནང་ཡོད་ཟེར་ཞུ་ནི། ད་ཨ་ནི་རིན་ཆེན་གཏེར་གྱི་མཛོད་འདི་ནང་ལུ་མཐའ་གཅིག་ཏུ་ཆ་མཉམ་ར་ཏེ་རྙིང་མ་གི་བླམ་ཆ་ཁྱབ་ཀྱི་ཨིན་ན་ཟེར་བ་ཅིན་དེ་མེན་ཟེར། ཆོས་ལུགས་རིས་མེད་ཀྱི་ཏེ་ང་བཅས་གཏེར་སྟོན་ཟེར་མི་འདི་ག་ཏེ་བྱོན་ནུག་པ་ལགས། གཏེར་སྟོན་ཟེར་བ་ཅིན་ཨིན་ཅི་མིན་ཅི་ཏེ་རྙིང་མ་ནང་བྱོན་དགོཔ་མིན་ནུག། བཀའ་བརྒྱུད་ནང་ལུ་གཏེར་སྟོན་བྱོན་ནུག། དགེ་ལུགས་ནང་ལུ་རྒྱལ་བ་གོང་ས་ལྔ་པ་ཟེར་མི་འདི་ཚུ་གཏེར་སྟོན་ཨིན་པས། ང་བཅས་བཀའ་བརྒྱུད་ནང་ལུ་ཏེ་གཏེར་སྟོན་ལེ་ཤ་ཅིག་བྱོན་ཡི་ལགས། གཏེར་སྟོན་གྱི་བླ་མ་ལེ་ཤ་ཅིག་ཡོད། ཏེ་དེ་བཟུམ་སྦེ་ཀུན་མཁྱེན་པདྨ་དཀར་པོ་ལོ། རྒྱལ་དབང་རྗེ་ལོ། ང་བཅས་འབྲུག་པ་བཀའ་བརྒྱུད་ནང་འབད་བ་ཅིན། དེ་བཟུམ་སྦེ་ཏེ་ད་རིག་འཛིན་འཇའ་ཚོན་སྙིང་པོ་ཟེར་མི་འདི་ཚུ་ཡང་འབྲུག་པ་བཀའ་བརྒྱུད་ར་ཨིན། ཆོས་ལུགས་ཨིན་མས། འཇའ་ཚོན་གཏེར་མ་ཟེར་མི་འདི་ཚུ། ད་ཨ་ནི་སྦེ་འབད་དེ་གིས་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་སྐྱབས་རྗེ་བདུད་འཇོམས་རིན་པོ་ཆེ་གིས་ཨ་ནཱ་ལུ་སྐྱབས་རྗེ་བདུད་འཇོམས་རིན་པོ་ཆེ་ཏེ་ཧེ་མ་ཡར་བོད་ལུ་བཞུགས་པའི་སྐབས་ལུ་ཏེ་བོད་སྨིན་གྲོལ་གླིང་འོག་མིན་ཨོ་རྒྱན་སྨིན་གྲོལ་གླིང་ཟེར་མི་ནང་བཞུགས། ཏེ་དེ་ནང་ལུ་ཏེ་སྦྱངས་པ་གསན་བསམ་སྦྱངས་པ་མཐར་ཕྱིན། སྨིན་གླིང་མཁན་རིན་པོ་ཆེ་གི་ཞབས་ས་ལས་ཏེ་རིན་ཆེན་གཏེར་མཛོད་ཀྱི་དབང་འདི་ཚུ་ཨ་ནཱ་ལས་གསན་གསནམ་ཨིན་ཟེར་ད་ཨ་ནི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ཡར་བོད་ལུ་ཡང་ཏེ་ད་རིན་ཆེན་གཏེར་མཛོད་ཚར་གཅིག་གནང་ནུག་ལགས། སྐྱབས་རྗེ་བདུད་འཇོམས་རིན་པོ་ཆེ་གིས་བསམ་ཡས་ལུ་ཏེ་རིན་ཆེན་གཏེར་མཛོད་ཀྱི་བཀའ་དབང་གནང་མི་སྐབས་ལུ་ང་བཅས་ཀྱི་རྩ་བའི་བླམ་ཞིང་གཤེགས་ཏེ་དགེ་འདུན་རིན་ཆེན་པོ་ཡང་ཏེ་ད་ཡར་བོད་བསམ་ཡས་ལུ་སྦེ་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་འཇིགས་བྲལ་ཡེ་ཤེས་རྡོ་རྗེ་གི་ཞབས་ས་ལས་རིན་ཆེན་གཏེར་མཛོད་ཀྱི་བཀའ་དབང་འདི་ཡར་ལས་གསན་གསནམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འབདཝ་ལུ་ཏེ་རིན་ཆེན་གཏེར་མཛོད་ཀྱི་བཀའ་དབང་གནང་ནི་འགོ་བཙུགས་ཏེ་གི་སྦེ་ཏེ་ཉིནམ་གཅིག་ལྷགཔ་དེ་ཅིག་ཡར་སོང་ནུག་ཟེར་མས། ཁོང་མར་ལྷོད་པའི་སྒང་ལས་ལགས། ང་བཅས་སྐྱབས་རྗེ་གི་ཡབ་དང་ཡུམ་འདི་ཚུ་འོང་ནི་མས། ད་ཨ་ནི་ལས་མར་ཏེ་སྐྱབས་རྗེ་བུ་མར་ཏེ་གྱལ་གྱི་མཐའ་མ་ཅིག་ལུ་སྡོད་སྦེ་ཏེ་དབང་ཞུ་ཡི་ཟེར་མས། ད་ཨ་ནི་སྐབས་ལུ་ཏེ་ཧེ་མ་སྐྱབས་རྗེ་བདུད་འཇོམས་ཀྱི་མཚན་འདི་ཧེ་མ་ལས་གོ་ནུག་པ་ཏེ་སྨོ། དེ་བ་ཏེ་གནམ་མེད་ས་མེད་བླམ་མཚན་སྙན་གྲགས་ཆེ་དྲགས་ཨིན། དེའི་ཁ་ཐུག་ཏེ་ལྷག་པར་དུ་ཕར་ཤར་ཕྱོགས་ཀྱི་ཁ་ཐུག་ལུ་ཏེ་རོགས་སྐྱབས་རྗེ་བདུད་འཇོམས་གནམ་མེད་ས་མེད་ཨོ་རྒྱན་གུ་རུ་རིན་པོ་ཆེ་སྐུ་དངོས་སྦེ་བརྩིཝ་ཨིན་ལགས། ད་ཨ་ནི་སྦེ་ཨིན་ལས་བརྟེན་ཏེ་ཧེ་མ་ཏེ་སྐྱབས་རྗེ་ཁོ་རའི་གི་ཐུགས་ཁ་ལུ་སྐྱབས་རྗེ་བདུད་འཇོམས་ཟེར་ཏེ་མཚན་གོ་བའི་སྐབས་ལུ་ག་དེ་སྦེ་འཆར་སྣང་ག་དེ་སྦེ་བྱུང་ཡི་ཟེར་བ་ཅིན། སྔར་ངེད་ཀྱི་སེམས་ལུ་བདུད་འཇོམས་ཟེར་བ་སྐུ་ཆེན་པོ་རི་ཙམ་ཞིག་ཡོད་པའི་སྣང་བ་ཤར་ནས། བདུད་འཇོམས་ཟེར་བ་གང་ན་ཡོད་ཅེས་དྲིས་པས། ཡ་གི་བཞུགས་ཁྲི་དེ་ན་ཡོད་པ་འདི་ཡིན་ཟེར། ཧེ་མ་སྐྱབས་རྗེ་ཁོ་རའི་གི་ཐུགས་ལུ་འབད་བ་ཅིན་བདུད་འཇོམས་རིན་པོ་ཆེ་ཟེར་ཏེ་བླམ་མཚན་སྙན་གྲགས་ཡོད་ནི་འདི་གིས་ཟེར་གནམ་མེད་ས་མེད་སྐུ་གཟུགས་སྦོམ་སྦེ་འདྲོག་སི་སི་ཅིག་ཡོད་པའི་གི་ཏེ་སྣང་བ་དེ་སྦེ་བྱུང་ཡི་ཟེར་མས། དེ་འབདཝ་ད་ལུ་ཏེ་མར་ཀ་ལི་ཕུག་ལྷོད། ཏེ་རིན་ཆེན་གཏེར་མཛོད་ཀྱི་དབང་འདི་ཞུཝ་ད་ཝའི་སྐྱབས་རྗེ་བདུད་འཇོམས་ཟེར་མི་འདི་ག་ཏེ་བཞུགས་མི་འདི་སྨོ། ག་ཏེ་ཡོདཔ་སྨོ་ཟེར་དྲིཝ་ད་ལུ་ཨ་ཡ་ཁྲི་གུ་བཞུགས་དབང་གནང་མི་འདི་ཨིན་ཟེར་ཏེ་མི་གིས་དེ་སྦེ་སླབ་ད་ལུ་ཏེ་ཡར་མཇལཝ་ད་ལུ་སྐུ་གཟི་འོད་ལྷམ་མེ་བ་ཞིག་འདུག་པས་ཆེན་པོ་རང་མི་འདུག་སྙམ་པ་ཤར་ཟེར། བདུད་འཇོམས་རིན་པོ་ཆེ་སྐུ་གཟུགས་ཐུང་ཀུ་ཅིག་ར་མས་པ་ཏེ། ཨ་ནི་འབདཝ་ད་སྐུ་འདི་ཏེ་གཟི་བརྗིད་མཚུངས་པ་མེད་པ་སྦེ་ཡར་ལས་མར་ལྷམ་མེ་བ་སྦེ། ཏེ་ང་བཅས་ར་ལྷང་ངེ་ལྷན་ནེ་ལྷམ་མེ་ཟེར་ཡོདཔ་སྨོ། སྐུ་ལྷང་ངེ་བ་གསུང་ལྷན་ནེ་བ་ཐུགས་ལྷམ་མེ་བ་ཟེར། ལྷང་ངེ་ལྷན་ནེ་ལྷམ་མེར་བཞུགས་པའི་འཁོར། བྱང་ཆུབ་སེམས་དཔའི་དགེ་འདུན་བྱེ་བ་འབུམ་ཟེར་ང་བཅས་འདི་མེན་ན་གསུངས་དོ་བཟུམ་སྦེ་ཨིན། ད་ཨ་ནི་སྦེ་བཞུགསཔ་ད་ལུ་ཏེ་ད་སྐུ་གཟི་བརྗིད་ཆེ་ཏོག་ཏོ་འདི་འདུག་ཟེར་མས། དེ་འབདཝ་ད་སྐུ་གཟུགས་སྦོམ་ཧེ་མ་ཏེ་ཁོ་ར་གིས་ཏེ་ཐུགས་རྗེ་གནང་དོ་བཟུམ་སྦེ་བདུད་འཇོམས་ཟེརཝ་ད་ལུ་རི་བཟུམ་སྦེ་འདྲ་མིན་འདྲ་མིན་ཅིག་ཡོདཔ་འདྲས་ཨ་ནི་སྦེ་ཐུགས་རྗེ་གནང་མི་འདི་མིན་འདུག་ཟེར་མས། ད་ཨ་ནི་གི་སྐབས་ལུ་སྐྱབས་རྗེ་བདུད་འཇོམས་རིན་པོ་ཆེ་གི་ཞབས་ས་ལུ་དེ་ལས་ཏེ་བཀའ་དབང་བདུད་འཇོམས་རིན་པོ་ཆེ་གི་ཞབས་ས་ལས་བཀའ་དབང་གསན་ཏེ་བཞུགས་མི་ཁམས་སྤྲུལ་རིན་པོ་ཆེ་སྐུ་གོང་མ། ད་ག་དེ་ལུ་ཁམས་སྤྲུལ་དོན་གྱི་ཉི་མ་ཟེར་མི་འདི་ཨིན་ལགས། ད་རེས་ཀྱི་སྐུ་གོང་མ། ད་རེས་མར་བཀྲ་ཤིས་ལྗོངས་བཞུགས་མི་འདི་བཤད་སྒྲུབ་ཉི་མ་ཟེར་སྨོ། ཨ་ནི་གི་སྐུ་གོང་མ་ཁམས་སྤྲུལ་དོན་གྱི་ཉི་མ་ཟེར་སྐུ་ཕྲེང་བརྒྱད་པ་ཨིན། ཁམས་སྤྲུལ་སྐུ་ཕྲེང་བརྒྱད་པ་དོན་གྱི་ཉི་མ་འདི་དགུང་ལོ་49ལས་གཤགས་སོ་ཡི་པ་ཏེ་ལགས། ང་བཅས་ནཱ་འབྲུག་ལུ་སྦེ་གཤགས་གཤགསཔ་ཨིན། ང་བཅས་ཏེ་སྐྱེས་མཆོག་རྡོ་རྗེ་ཕྲེང་བ་གི་དབང་དེ་ལས་དགེ་བསྙེན་གྱི་སྡོམ་པ་དེ་བཟུམ་སྦེ་ཀུན་མཁྱེན་བཀའ་འབུམ་གྱི་ལུང་འདི་ཚུ་ཏེ་སྐྱབས་རྗེ་སྐུ་གོང་མ་ཏེ་ཁམས་སྤྲུལ་རིན་པོ་ཆེ་སྐུ་མདོ་ཁམས་བརྒྱད་པ་དོན་གྱི་ཉི་མ་ཟེར་ཞུཝ་ཨིན་ལགས། བླམ་གནམ་མེད་ས་མེད་ཀྱི་སྐུ་གཟི་བརྗིད་མཚུངས་པ་མེད་པ་ཅིག་ཡོད། ཞལ་མཇལ་བ་ཙམ་ཅིག་གིས་ར་ཏེ་ཚེ་འདི་གི་སྣང་བ་ཡང་ཏེ་ལྡོག་ཚར་ཚར་བས། དེ་སྒང་ང་བཅས་ཨ་ལུ་ཅིག་སྦེ་ག་ནི་ཡང་མི་ཤེས་པས་ལགས། ཏེ་ཕར་སྤ་རོ་ལུ་བྱོན་སྤ་རོ་ལུ་ཟླཝ་གསུམ་ནང་ཅིག་བཞུགས། ཏེ་སྐྱེས་མཆོག་རྡོ་རྗེ་ཕྲེང་བ་གི་དབང་། དེ་བཟུམ་སྦེ་ཏེ་ད་རྟོགས་ལྡན་ཕྱོགས་ལས་ཟེར་ཁོ་ར་གི་ང་བཅས་ནཱ་འབྲུག་འདི་ཚུ་གིས་ཨ་ཕོ་རིན་པོ་ཆེ་ཟེར་ཞུ་ཡི། རྟོགས་ལྡན་ཨ་རྒས་ཅིག་ཡོད་ལགས། ཁོ་ར་གི་མཚན་ངོ་མ་རྟོགས་ལྡན་ཆོས་ལེགས་ཟེར་སླབ་ཨིན། བསོད་ནམས་ཆོས་ལེགས་ཟེར་མི་ཁོ་ར་གི་མིང་ངོ་མ་འདི། ཏེ་ད་ཁམས་པ་འདི་ཚུ་གིས་ཨ་ཕོ་ཨ་ཕོ་ཟེར་མི་འདི་ཡང་སྐུ་རྒན་པ་ལུ་ཨ་ཙི་ཙི་ཞེ་ས་གི་ཚིག་སྦེ་དཔེར་ན་ཤར་ཕྱོགས་འདི་ཚུ་གིས་མེ་མེ་ཟེར་ཞུ་དོ་བཟུམ་ཅིག་འོང་ནི་མས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་འབྲུག་པ་གིས་ཨ་ཕོ་རིན་པོ་ཆེ་ཟེར་ཞུ་སྦེ་ད་ཨ་ནི་རྟོགས་ལྡན་ཨ་ཕོ་རིན་པོ་ཆེ་གིས་ཏེ་ལྟ་བུ་ན་བུ་ཏེ་ང་བཅས་ར་སྔོན་འགྲོ་གི་རིམ་པ་འདི་ཚུ་གསུངས། ཏེ་ད་སྐྱབས་རྗེ་ཁམས་སྤྲུལ་རིན་པོ་ཆེ་ཏེ་དོན་གྱི་ཉི་མ་གིས་ཏེ་དྲོ་པ་གསོལཝ་རེ་རེ་ཏེ་ཀུན་མཁྱེན་བཀའ་འབུམ་གྱི་ལུང་། ཏེ་གསོལཝ་དྲོ་ཅིག་དེ་ལས་སྐྱེས་མཆོག་རྡོ་རྗེ་ཕྲེང་བ་གི་བཀའ་དབང་། ཏེ་ཉི་མ་གུང་ཇ་གྲོལ་སྦེ་དེ་ལས་ཏེ་སྐུ་ངལ་གནང་ཨ་ནི་སྦེ་བཞུགསཔ་ཨིན་པས་ལགས། ད་ཨ་ནི་སྦེ་སྦེ་ཏེ་ཉི་མ་གུང་ཇ་གྲོལ་ཞིནམ་ལས་སྦེ་དེ་ལས་ཏེ་ཨ་ཕོ་རིན་པོ་ཆེ་དང་ཨ་ནི་ཚུ་གིས་སྐོར་རྐྱབ་སྐོར་རྐྱབ་སྦེ་ཏེ་སྔོན་འགྲོ་གི་ཨ་ནི་འདི་ཚུ་ང་བཅས་ལུ་གསུངས་སྦེ་ཏེ་དེ་སྒང་ང་བཅས་ཡུདཔ་ཅིག་ང་ལྟ་བ་ཅིན་ལོ་90ཐམ་ཅིག་འོང་ནི་འདྲས། ཏེ་གནམ་མེད་ས་མེད་ཅིག་ཏེ་གོ་རྒྱུ་ཟེར་ག་ནི་ཡང་མིན་ནུག། ལུང་ཞུ་ཡི་ཟེར་སླབ་རུང་དབང་ཞུ་ཡི་ཟེར་སླབ་རུང་ཏེ་དེ་སྦེ་གྱལ་ཁར་སྡོད་ནི་ཅིག་ར་མ་གཏོགས་ཅིག་ཨིན་རུང་ཏེ་བླ་མ་ཨ་ནི་བཟུམ་གྱི་སྐུ་མདུན་ལུ་ཏེ་ཆོས་ཐོབ་པའི་ཏེ་སྐལ་བ་བཟང་མས། ཏེ་ཨ་ནི་སྦེ་ཨ་ལུ་ཅིག་སྦེ་སྡོད་པའི་སྐབས་ལས་ར་ཏེ་ཁམས་སྤྲུལ་རིན་པོ་ཆེ་ལུ་གནམ་མེད་ས་མེད་ཀྱི་དད་པ་ཨིན་མས་ལགས། ཁམས་སྤྲུལ་རིན་པོ་ཆེ་གི་ཞལ་མཇལ་བ་ཅིན་ད་ཨ་ནི་སྦེ་ང་བཅས་ནཱ་འབྲུག་པའི་གི་དེ་ཚུ་གིས་མི་ཤེས་པར་ཏེ་ཁམས་སྤྲུལ་དོན་གྱི་ཉི་མ་འདི་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཡབ་བསྟན་པའི་ཉི་མའི་གི་ཡང་སྲིད་ཟེར་བརྩིཝ་མས། ཏེ་དེ་ཁོ་གི་ཡང་སྲིད་འདི་མེན་མས་པ། བསྟན་པའི་ཉི་མ་ཟེར་མི་འདི་ཁམས་སྤྲུལ་སྐུ་ཕྲེང་དྲུག་པ་འདི་གི་མཚན་བསྟན་པའི་ཉི་མ་ཟེརཝ་མས་པ་ཏེ། ད་ཨ་ནི་ཁམས་སྤྲུལ་སྐུ་ཕྲེང་དྲུག་པ་བསྟན་པའི་ཉི་མ་གི་མཚན་འདི་ལས་འབྲེལ་ཞུགས་ཏེ་གི་སྦེ་ཏེ་ཡབ་བསྟན་པའི་ཉི་མའི་གི་ཡང་སྲིད་ཨིན་ཟེར། ཏེ་དེ་གི་ཞེན་པ་ཅིག་གིས་སྦེ་ཏེ་ང་བཅས་ར་ནཱ་གྲྭ་ཚང་ནང་ཡོད་མི་ཚུ་གིས་ཨའོ་ཏེ་ང་བཅས་ཞབས་དྲུང་གི་ཡབ་བསྟན་པའི་ཉི་མའི་གི་ཡང་སྲིད་ཨིན་མས་ཟེར་གནམ་མེད་ས་མེད་ཀྱི་དད་པ། ཏེ་རྐྱེན་ཅིག་ལས་འབད་བ་ཅིན་རྐྱེན་བཟང་པོ་སྦེ་ཡར་སོང་ལགས། ཨིན་རུང་ཡང་ཏེ་ཁོང་གནམ་མེད་ས་མེད་ཀྱི་སྐུ་ཚེ་ཡུན་རིངམོ་བཞུགས་མ་ཚུགས་ལགས། སྐུ་ཚེ་ཡུན་རིངམོ་བཞུགས་མ་ཚུགས་པར་ཏེ་དགུང་ལོ་49ཨིན་ན་ཅིག་ལུ་ཏེ་ཕར་ཀྲོང་གསར་ལུ་སྦེ་དགོངས་པ་རྫོགས། ཏེ་ནཱ་ལས་སྦེ་ཏེ་སྐུ་གདུང་འདི་ཚུ་ཡང་ཏེ་རུང་ང་བཅས་ཀྱི་མི་དབང་རྒྱལ་ཡུམ་སྐལ་བཟང་ཏེ་མཆོག་གིས་ ཏེ་ད་གནམ་མེད་ས་མེད་ཀྱི་ད་སྦྱིན་བདག་ཡང་ཁོང་ཨིན་ལགས། ཏེ་ནཱ་ལས་མར་ཏེ་ད་མར་སྐུ་གདུང་འདི་ཚུ་ཡང་བཀྲ་ཤིས་ལྗོངས་ལུ་འཐེན་སྦེ་མར་བཀྲ་ཤིས་ལྗོངས་ལུ་སྐུ་གདུང་མཆོད་རྟེན་གྱི་རྐྱབ་པའི་གི་སྦྱིན་བདག་འདི་ཚུ་ཡང་ནཱ་ལས་མཛད། བཀྲ་ཤིས་ལྗོངས་ལུ་གནམ་མེད་ས་མེད་ཀྱི་སྦྱིན་བདག་མཛད་ནུག་ལགས། ང་བཅས་ཡུམ་སྐལ་བཟང་གིས། ད་ཨ་ནི་སྦེ་འབད་འབདཝ་ཨིན་ལགས། ད་དེ་ཚུ་ཏེ་ང་བཅས་ར་ང་གི་ལོ་རྒྱུས་ཡོད་པའི་གི་ཏེ་ལོ་རྒྱུས་རྒྱུས་ཡོད་པའི་གི་ཏེ་དབང་དུ་བཏང་སྟེ་གི་ཞུཝ་ཨིན། ད་དེ་དུས་ཨ་ནི་སྐྱབས་རྗེ་བདུད་འཇོམས་རིན་པོ་ཆེ་གི་ཞབས་ས་ལས་དེ་ལས་ཏེ་ང་བཅས་ར་ཁམས་སྤྲུལ་རིན་པོ་ཆེ་སྐུ་ཕྲེང་བརྒྱད་པ་དོན་བརྒྱུད་ཉི་མ་ཞིང་གཤེགས། སྤོ་ལོ་མཁན་རིན་པོ་ཆེ་ཀུན་དགའ་རྒྱལ་མཚན་ཟེར་ཁོ་རའི་གི་མཚན་འདི་ལགས། ཏེ་སྤོ་ལོ་མཁན་རིན་པོ་ཆེ་ཀུན་དགའ་རྒྱལ་མཚན་འདི་ངོ་མ་ཆོས་ལུགས་ངོ་མ་འདི་ས་སྐྱ་ཨིན་ལགས། ཨིན་རུང་ལོག་ཤུལ་ཤུལ་ཏེ་ང་བཅས་ར་རྙིང་མ་གི་ཕྱོགས་ལུ་ཏེ་རྫོགས་ཆེན་གྱི་དགོངས་པ་འདི་ཚུ་མཐར་ཕྱིན་ཏེ་གི་སྦེ་ཏེ་ཆོས་ཉིད་ཟད་སར་འཁྱོལ་བའི་གི་ཏེ་རྣལ་འབྱོར་པ་ཨིན་ཟེར་དེ་སྦེ་བཤདཔ་ཨིན་པས་ལགས། སྤོ་ལོ་མཁན་རིན་པོ་ཆེ་ང་བཅས་ཀྱིས་ཞལ་མཇལ་མ་ཚུགས་ལགས། ཏེ་ང་བཅས་ཞལ་མ་མཇལཝ་ལས་རུང་ཏེ་དགོངས་པ་རྫོགས་སོང་ནུག། ནཱ་ང་བཅས་ར་ནཱ་ད་ལྟོ་ཐིམ་ཕུ་བདེ་ཆེན་ཆོས་གླིང་དགོན་པ་ལུ་ཡུམ་ཨང་རྒས་ཞིང་གཤེགས་ཀྱི་ཏེ་ལྷ་ཁང་རྐྱབ་སྦེ་ཡོད་སྨོ་ལགས། བདེ་ཆེན་ཆོས་གླིང་དགོན་པ་ད་ལྟོ་སྐུ་གདུང་གི་མཆོད་རྟེན་ཡང་ཡོད་ལགས། ཏེ་སྤོ་ལོ་མཁན་རིན་པོ་ཆེ་ཟེར་མི་འདི་ཚུ་ཏེ་ང་བཅས་ཀྱི་ལྕགས་རི་སྐྱབས་རྗེ་ཁྲི་ཟུར་རིན་པོ་ཆེ་ཞིང་གཤེགས་ཀྱི་རྩ་བའི་བླ་མ་ངོ་མ་ཏེ་ད་རྫོགས་ཆེན་གྱི་རྩ་བའི་བླ་མ་ངོ་མ་ཅིག་ཏེ་སྤོ་ལོ་མཁན་རིན་པོ་ཆེ་སྦེ་བརྩིཝ་ཨིན་པས་ལགས། ཏེ་སྤོ་ལོ་མཁན་རིན་པོ་ཆེ་ཀུན་དགའ་རྒྱལ་མཚན་ཟེར་མི་འདི་ཚུ་ཏེ་ད་གནམ་མེད་ས་མེད་ཀྱི་མཁས་གྲུབ་གཉིས་ལྡན་གྱི་གང་ཟག་མངོན་ཤེས་ཐོགས་པ་མེད་པའི་གི་བདག་ཉིད་ག་ཅི་གི་ཐད་ལས་འབད་ས་ཅི་རུང་འགྲན་ཟླ་དང་བྲལ་བ་ཅིག་ཨིན་ཟེར། ཏེ་ད་ལྟོ་ཏེ་ད་ལྟ་ནཱ་ལས་མར་སྐྱབས་རྗེ་རིན་པོ་ཆེ་གིས་ནཱ་ལས་མར་ཏེ་ད་ཁོ་རའི་གི་ལོ་རྒྱུས་ནང་ལུ་གསུངས་ཏེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ད་དེའི་སྐབས་ལུ་ཏེ་ཁམས་སྤྲུལ་སྐུ་ཕྲེང་བརྒྱད་པ་དོན་བརྒྱུད་ཉི་མ་དང་དེ་ལས་ང་བཅས་ར་སྤོ་ལོ་མཁན་རིན་པོ་ཆེ་ཀུན་དགའ་རྒྱལ་མཚན་ལ་སོགས་པའི་གི་ཏེ་བླ་མ་མང་པོ་ཅིག་བཞུགས་ཏེ་གི་མཇལ་ཡི་ཟེར་མས། དེ་ལས་ཕྱིས་ཀྱི་ཆོས་གྲོགས་མང་པོ་དང་འབྲུག་ཡུལ་གྱི་བླ་སློབ་འགའ་རེ་བཞུགས་ཡོད་པ་འདུག་ཀྱང་། དེ་ལས་དེ་དུས་རྒྱུས་མེད་ཅིང་ངོ་མ་ཤེས་ཟེར་མས། ད་ཨ་ནི་སྐབས་ལུ་ཕྱི་ཁ་ལས་ཀྱི་བླམ་སློབ་དཔོན་ལེ་ཤ་འདུག་གསུངས་མས། ང་བཅས་ནཱ་འབྲུག་པའི་གི་བླམ་སློབ་དཔོན་ལེ་ཤ་འདུག་ཟེར། ཏེ་དེ་ཁོ་ར་དགུང་ལོ་ཆུང་འབད་ནི་འདི་གིས་ཏེ་ག་དང་ག་ཨིན་ན་ཅིག་གནམ་མེད་ས་མེད་ར་ཏེ་ཧ་གོ་མ་ཚུགས་ཟེར་མས་ལགས། ད་དེ་ལས་མར་ཏེ་ད་ཀ་བློན་སྤུངས་ལས་ཏེ་ང་བཅས་ར་བཀའ་དབང་འདི་གྲོལ་སྦེ་བཀའ་དབང་གྲོལ་རྗེས་སླར་སྔར་བཞིན་རང་ཡུལ་དུ་ཕྱིར་ལོག་ནས་རེ་ཞིག་གྲུབ་རྩེ་དགོན་དུ་བདེ་བར་གནས་ཟེར། ཏེ་དེ་ལས་ཏེ་ལོག་སྟེ་ར་ཕར་གཡུས་ཁར་བྱོན་མི་ཟེར་མི་འདི་ཨ་ནི་མས་པ། གྲུབ་རྩེ་དགོན་པ་ལུ་ཏེ་སྦས་ཡུལ་མཁན་པ་ལྗོངས་ལས་བླམ་བསོད་ནམས་བཟང་པོ་ཕར་མ་བཞུགས་པར་བྱོན་འབད་ཞིནམ་ལས་ཏེ་དང་པ་ཕར་ལས་སྦེ་ཐོན་མར་ཀ་བློན་སྤུངས་བྱོན། མར་ལས་རིན་ཆེན་གཏེར་མཛོད་ཀྱི་དབང་འདི་ཚུ་ཏེ་ཞུ་སྦེ་སྦེ་ཏེ་ལོག་སྟེ་གི་སྦེ་ཏེ་ཧེ་མ་ཁོ་ར་བཞུགས་སའི་གི་གྲུབ་རྩེ་དགོན་པ་ནང་ལུ་བྱོན་ཡི་ཟེར་མས། ཏེ་མར་ལས་ད་རུང་ཀ་བློན་སྤུངས་ལས་ཏེ་ག་རི་ནང་འཛུལ་སི་ལི་གུ་རི། སི་ལི་གུ་རི་ལས་ཊེན་ནང་འཛུལ་ཏེ་རོང་ཡང་། རོང་ཡང་ལས་སྦེ་ག་རི་ནང་འཛུལ་ཏེ་ཨ་སམ། ཨ་སམ་ལས་སྦེ་ཡར་རྐང་ཐོག་སྦེ་བྱོན་བྱོན་འོང་སྟེ་སྨོ་ཤིག་ལགས། ཏེ་ད་ཅི་བཟུམ་སྦེ་ར་འོང་དགོ་པས་ཏེ། ཨ་ནི་སྦེ་འབདཝ་ད་ལུ་ད་སྤྱིར་རྐང་ཐང་དང་བཞོན་པའི་སྟེང་ནས་ས་མཐའ་བསྐོར་བ་མང་ཡང་ཟེར་མི་སྤྱིར་བཏང་གི་ང་བཅས་ར་ཏེ་ད་དང་ཕུ་འབད་བ་ཅིན་ཏེ་རྐང་ཐང་ཡང་ན་རྟ་གུ་བཞོན་ཏེ་གི་སྦེ་ཏེ་ད་ད་རེས་བཟུམ་མའི་གི་མཐུན་རྐྱེན་མེད་པ་ལས་བརྟེན་ཏེ་གི་སྦེ་ཏེ་འཛམ་བུ་གླིང་བསྐོར་སོང་ན་ཡང་ན་རྐང་ཐོག་སྦེ་འགྱོ་དགོ་པས། ཡང་ན་རྟ་གུ་བཞོན་ཏེ་འགྱོ་དགོ་གསུངས་མས། ཏེ་དེ་ཚུ་ལེ་ཤ་འདུག་གསུངས་མས། ཨིན་རུང་ཨ་མའི་སྒལ་པ་ཁེངས་ནས་ས་མཐའ་བསྐོར་མཁན་ང་ཙམ་མིན་པ་མིན་ནམ་སྙམ་ཟེར། ད་ཨའི་གིས་ཁོ་འབག་སྟེ་ཡར་སྦས་ཡུལ་མཁན་པ་ལྗོངས་ལས་འགོ་བཙུགས་འབག་མི་འདི་གིས་མར་ཀ་བློན་སྤུངས་བསྐྱལ། ཀ་བློན་སྤུངས་ལས་འགོ་བཙུགས་སྒལ་ཏོ་ཨའི་གིས་ཏེ་འབག་མི་འདི་གིས་དེ་ལས་ཡར་གཡུས་ཁ་ཚུན་ཚོད་བསྐྱལ། ཡར་ནི་འབདཝ་ད་ལུ་ཨའི་གི་སྒལ་ཏོ་གུ་འཛེགས་ཏེ་གི་སྦེ་ཏེ་ས་མཐའ་བསྐོར་མི་འདི་ཁོ་ར་རྐྱངམ་ཅིག་མེན་ན་མནོཝ་མས་ཟེར་མས། ཁོ་རའི་ལོ་རྒྱུས་ཨ་ནི་སྦེ་གསུངམ་མས་ལགས། གང་ཡིན་ཟེར་ན་ཡ་ཏེ་ག་དེ་སྦེ་སྨོ་ཟེར་བ་ཅིན་གང་ཡིན་ཟེར་ན་སྔར་རང་ཡུལ་ནས་སྦས་ཡུལ་མཁན་པ་ལུང་ཚུན་སྒལ་པ་ཁེངས་ཟེར། ཧེ་མ་ཏེ་ཕར་གྲུབ་རྩེ་དགོན་པ་ལས་སྦས་ཡུལ་མཁན་པ་ལྗོངས་མཁན་པ་ལུང་ལུ་ཏེ་གཡུས་སྤོ་འགྱོ་བའི་གནས་སྐབས་ནང་ལུ་བླམ་བསོད་ནམས་བཟང་པོའི་ཞབས་སར་འགྱོ་བའི་སྒང་ཏེ་ག་དེ་དགུང་ལོ་ཆུང་ཀུ་མས། ཏེ་དགུང་ལོ་3་དེ་ཅིག་མས་སྨོ། ཨའི་གི་སྒལ་ཏོ་གུ་འབག་ཕར་བསྐྱལ་ཡི་ཟེར་མས། དེ་ལས་ཕར་ལས་སྦེ་དགུང་ལོ་6་ལོངམ་ད་ལུ་དགུང་ལོ་6་ཚུན་ཚོད་ཕར་བཞུགས་ནུག་སྨོ། དེ་ལས་མར་ག་ཅི་ལོ་ཀ་བློན་སྤུངས་ལུ་ཏེ་ད་སྐྱབས་རྗེ་བདུད་འཇོམས་རིན་པོ་ཆེ་གི་ཞབས་ས་ལུ་ཏེ་རིན་ཆེན་གཏེར་མཛོད་ཀྱི་དབང་ཞུ་བར་འགྱོ་བའི་སྐབས་ལུ་ཨའི་གི་སྒལ་ཏོ་གུ་འབག་ཨ་སམ་ཚུན་ཚོད་ཀྱི་ནང་འཁོད་ལུ་དེ་ལས་སྒལ་ཏོ་གུ་འབག་སྟེ་འགྱོ་ཡི་ཟེར་མས། དེ་ལས་ད་ཨའི་ཡུདཔ་ཅིག་ལས་སྒལ་ཏོ་ནཱ་འབད་མ་ཚུགས་པར་མར་ཕབ། ཨ་ལོ་ད་ཅི་ཨ་ཙི་ཙི་སྨ་རེ། ཨའི་སྒལ་ཏོ་ནཱ་འབད་མི་ཚུགས་པས། ཨ་ཙི་ཙི་རྐང་ཐོག་སྦེ་འགྱོ་མས་ཟེར་སླབ་ས་ཅིག་རུང་ཏེ་ཨའི་གི་སྒལ་པ་ལས་ཕབ། ཏེ་སྐྱབས་རྗེ་མར་ས་ཁར་བཞགཔ་ཅིག་ཏེ་དེ་ཁ་ལས་ཏེ་གནམ་མེད་ས་མེད་འཚེབ་སྦེ་མར་རྒྱ་གར་ནང་མར་ལྷོད་པའི་སྒང་ལས་དེ་ལས་འཚེབ་སྦེ་དེ་ལས་ལུས་གནམ་མེད་ས་མེད་སྐུ་གཟུགས་རྡོག་རིལ་རི་སྦེ་ཁོ་ར་གིས་གསུངས་དོ་མས་ལགས། ཏེ་ཆུང་ཀུ་ཅིག་ཁ་ལས་མར་ཨ་ནི་སྦེ་ཉལ་ཏེ་བཞུགས་མ་གཏོགས་ཅིག་པོ་ཡར་ལོང་རྩེདམོ་རྩེ་གནམ་མེད་ས་མེད་འབད་མི་ཚུགས་ཟེར། ད་ཨ་ནི་བཟུམ་སྦེ་དེ་ལས་ཏེ་ལུས་སྟོབས་ཞན་སྐུ་གཟུགས་ཀྱི་སྟོབས་ཞན་ཏེ་གོམ་སྤོ་མི་ཚུགས་པས་ཟེར་མས། སྒྱིད་ཐག་འདར་སྡོད་དེ་སྒྱིད་པ་འདར་ནས་གོམ་གང་ཡང་འགྲོ་མ་ནུས་པས་ཟེར། ཏེ་ལམ་འགྱོ་མ་ཚུགས་པར་ད་རུང་ཨའི་གིས་ཨ་ནི་ཟ་འདྲེ་འདི་ཏེ་གོམ་ཏེ་གང་ར་འོ་ཏེ་སྤོ་མི་ཚུགས་པས། ང་ནད་མེད་ཀྱི་ཟེར་ཏེ་བུང་གམ་ཏེ་ཁ་ཐུག་འབག་ནི་ཡོད་པ། ཏེ་ང་བཅས་ར་ཕམ་འབད་ས་ཅིག་རུང་སྨོ། ད་ཨ་ནི་ད་རུང་ཚུར་ཏེ་ཨའི་གི་སྒལ་ཏོ་གུ་འབག་ད་ཨ་ནི་སྦེ་འགྱོ་ཡི་གསུངས་མས། ཏེ་མར་བསྐྱལ་ཀ་ལུ་ཕུ། ད་རུང་མར་ལས་ལོག་སྟེ་ཏེ་ལོག་ཡར་གཡུས་ཁ་ཚུན་ཚོད་ར་ཏེ་ཨའི་གི་སྒལ་ཏོ་གུ་འབག། ད་ཨ་ནི་གི་སྐབས་ལུ་ང་བཅས་དེ་ཁར་ནཱ་ཏེ་ཨ་ནི་ཁབ་ཅིག་ང་བཅས་འདི་མ་རྐྱབ་ལགས། དེ་ཁར་འབྲུམ་ནད་ ཁབ་རྐྱབ་པའི་ཟེར་ཨ་ནི་ད་རེས་ནངས་པ་གི་རྒས་ཤོས་འདི་ཚུ་གིས་ཨ་ནི་ཕྱེད་ལྟག་གུ་ལུ་ཕར་ལ་ལུ་ཅིག་ནཱ་ལགཔ་གུ་ལུ་ཕར་ཨ་ནི་སྨན་ཐིག་འདུག་པ་ཏེ། དེ་གུ་ཁབ་ཨ་ནི་སྦེ་ཤ་ཨ་ནི་སྦེ་དོང་པད་མ་ཅིག་རྐྱབ་ནི་ཡོད་དོ་འདྲས། ང་བཅས་འདི་རྐྱབ་ཡང་མ་རྐྱབ་མཐོང་ཡང་མ་མཐོང་ལགས། ཨ་ནི་དང་ཕུ་ཨ་ནི་ཁབ་ཅིག་རྐྱབ་ཅི་ཟེར་མས་པ། དང་ཕུ་ང་བཅས་ནཱ་འབྲུག་ལུ་ཏེ་འབྲུམ་ནད་ཟེར་མི་འདི་ཏེ་སྨན་ཁབ་མེད་པར་ཏེ་གཡུས་ལེ་ཤ་གཏོང་ནུག་པ་ཏེ་འབྲུམ་ནད་ཐོན་ཏེ། ད་རེས་ནངས་པ་གི་ཀོ་བིཌ་19བཟུམ་སྦེ་མས་པ། ཏེ་ཨ་ནི་གི་སྦེ་ཏེ་ཨ་ནི་གི་འགོག་ཁབ་སྨན་དང་པ་ཐོན་ཏེ་ཏེ་ཁབ་རྐྱབ། ཨ་ནི་ཁབ་འདི་གིས་གནམ་མེད་ས་མེད་ན་ཡི་ཟེར་མས་པ་ལགས། ལགཔ་སྦོ་ཨ་ནི་སྦེ་ན། ཏེ་ཨ་ནི་གི་སྐབས་ལུ་ཏེ་སྐྱབས་རྗེ་དང་སྐྱབས་རྗེ་གི་མ་ཡུམ་མས་ཏེ་མར་ལས་ཏེ་ཁོང་གཉིས་ཆ་ར་ཏེ་ཨ་ནི་ཁབ་རྐྱབ་རྐྱབ་འོང་ནི་མས། ད་ག་ཏེ་ཀ་ལོན་སྦུག་ལས་རྐྱབ་རྐྱབ་ཨིན་ན་ཏེ་ཨ་སམ་ལུ་རྐྱབ་རྐྱབ་ཨིན་ན་འདི་མ་རྣམ་ཐར་ནང་ཁ་གསལ་མ་གསུངས་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དེ་ལས་ཨ་ནི་ཁབ་རྐྱབ་རྐྱབ་འབད་ནི་འདི་གིས་དེ་ལས་གནམ་མེད་ས་མེད་ཀྱི་ཕྱག་འདི་ཚུ་སྦོ་སྦེ་སྦེ་དེ་ལས་ཨ་ནི་སྦེ་ཏེ་ད་ལྟོ་ཕྱག་ལུ་ཨ་ནི་གི་ཁབ་རྐྱབ་རྐྱབ་པའི་གི་སྨན་ཐིག་ཡོད་ཟེར་མས་ལགས། རྨ་ཤུལ་ད་ལྟོ་ཡོད་ཟེར། ད་ཨ་ནི་དཀའ་ངལ་མྱོང་། ཨིན་རུང་ཡང་ད་རུང་ཏེ་ཨའི་གི་ཏེ་ལགཔ་སྦོ་སྟེ་འབད་ས་ཅིག་རུང་ཡུམ་གྱིས་སྒལ་ཏོ་གུ་འབག་སྟེ་གི་སྦེ་ཏེ་ཁོ་གཡུས་ཁ་ཚུན་ཚོད་ཨ་ནི་སྦེ་བསྐྱལ་ཡི་ཟེར་མས། ཏེ་གཞན་ཏེ་ནཱ་མར་རྒྱ་གར་ནང་མར་འགྱོ་སྟེ་ལམ་དང་བཞེས་སྒོ་ཟེར་སྒོ་ལས་ཏེ་ང་བཅས་ར་ཨ་ནི་ཕུཌ་པོའི་ཛིན་ཟེར་ཐོབ་ནི་འདུག་པ་སྨོ། རྒྱ་གར་ང་བཅས་ར་ནཱ་འབྲུག་པའི་བཞེས་སྒོ་འདི་འབད་བ་ཅིན་ཏེ་གནམ་མེད་ས་མེད་ཅིག་རྫས་སྦྱོར་ཡང་ག་ནི་བླུག་ནི་མེད་ལགས། ཏེ་ཆུ་འབད་རུང་གཙང་ཏོག་ཏོ་ག་ཅི་འབད་རུང་། ཏེ་རྒྱ་གར་ནང་མར་ལམ་བདའ་གི་བཞེས་སྒོ་འདི་ཚུ་ཏེ་ཐལཝ་དེ་ལས་ཆུ་འབད་ས་ཅིག་རུང་འགྱོ་རུང་སྲིད་སྲིད། ཏེ་དེ་ནང་ལུ་ང་བཅས་ར་རྒྱ་གར་གྱི་བཞེས་སྒོ་དང་རྒྱ་གར་གྱི་ཨ་ནི་མ་ས་ལ་འདི་ཚུ་བླུག་པའི་སྒང་ལས་ཟ་ར་མ་ཟ་བ་ཅིན་དང་པ་ཐེངས་པོ་ཅིག་ཟཝ་ད་འདི་ཏེ་ཨ་ཝ་ཤ་ར་ཤ་ཡི་ལགས། ད་ཨ་ནི་འབདཝ་ད་ལུ་ཏེ་ལམ་ཁ་གི་ཏེ་རྒྱ་གར་གྱི་བཞེས་སྒོ་འདི་ཚུ་ཡང་ཟ་བའི་སྒང་ལས་ཏེ་ཨ་ནི་གི་ཟས་དུག་གི་རྐྱེན་ལས་བརྟེན་ཏེ་ཏེ་གཟུགས་ཡང་བདེ་ཏོག་ཏོ་ཅིག་མེད་པར་ཨིན། དེ་འབད་ས་ཅིག་རུང་ཏེ་དཀོན་མཆོག་གི་ཐུགས་རྗེ་ལས་ཏེ་རིམ་པ་བཞིན་དུ་སྦེ་དེ་ལས་ཏེ་ལོག་སྟེ་ར་ཡར་ཁོ་རའི་གི་ཏེ་གཡུས་ཁ་ལུ་ཏེ་གྲུབ་རྩེ་དགོན་པ་ལུ་ལྷོད་ཅི་ཨིན་ཟེར་མས་ལགས། ཏེ་ད་རེས་ཨ་ནཱ་བཞག་དགོ་ནི་མས། ད་ད་རེས་གནམ་མེད་ས་མེད་ཅིག་མར་འགྱོ་མ་ཚུགས། ཏེ་རྣམ་ཐར་འདི་མར་འགྱོ་ཡི་མནོ་མི་མནོ་མནོ་འདུག། ཏེ་ང་བཅས་ར་ཞག་ལུ་མ་བརྩི་དོན་ལུ་བརྩི་ཟེར་སྨོ་ལགས། ཏེ་མ་ཤེས་ཤེས་ནི་མེད། ཏེ་མ་རྟོགས་པ་ཅིན་ཨ་ཁུ་ལྷ་འཚོལ་ས་ཡང་མ་རྟོགས་ཟེར། ཤེས་པ་ཅིན་དེ་ལས་ཏེ་ལྷག་འགྱོ་མེད་པར་ར་དེ་ནང་གི་འདི་ཚུ་ཏེ་ག་ཁ་གི་ཁུ་ཏེ་ང་ར་གིས་མ་ཤེས་མ་ཤེས་ཤེས་ཚད་ཅིག་ཆ་མཉམ་གྱིས་ལོང་སྟེ་གི་སྦེ་ལགས། ཏེ་ལེགས་ཤོམ་སྦེ་ཤེས་ནི་གི་རེ་བ་ཅིག་ང་ར་ལུ་ཡང་སྐྱེས་ཅི། ཏེ་ཧ་ལམ་མ་པ་ལས་མ་གོ་མི་ཚུ་ཏེ་ད་སྐྱབས་རྗེ་རིན་པོ་ཆེ་སྤྱིའི་གཙུག་ལུ་གི་ཨོཾ་བཛྲ་ས་ཏྭ་ཧཱུྃ་ཟེར་བཞག་ནི་བཤགས་པ་ཕུལ། ཏེ་ཤེས་མི་འདི་ཏེ་དང་ཕུ་གི་ལོ་རྒྱུས་དང་འབྲེལ་བ་ཡོད་མི་འདི་ཚུ་ང་ར་གིས་ཤེས་མི་འདི་ཚུ་ད་ཧ་ལམ་ང་བཅས་ཡང་ཏེ་ད་རྒས་མི་གཞོན་མི་མེན་སྨོ་ལགས། ཏེ་མར་གཞོན་འདི་གནམ་མེད་ས་མེད་མར་མ་ལུསཔ་ད་ལུ་ཅིག་རྒས་འདི་ཡང་གནམ་མེད་ས་མེད་མ་ཐལཝ་ལུ་དང་ཕུ་གི་ལོ་རྒྱུས་ཡང་ཨ་ཙི་རེ་ཡར་ཡོད་རུང་རེ་ཤེས། ད་རེས་ནངས་པ་གི་གནས་སྟངས་ཡང་ཨ་ཙི་རེ་ཤེསཔ་ད་ང་བཅས་བར་ན་ཁོ་གི་ཏེ་ད་ཟམ་བཟུམ་ཅིག་འབད་ནི་འདི་གིས་ཏེ་ང་བཅས་ཀྱི་སྐབས་ལུ་ཨ་ཙི་རེ་ཏེ་ཧེ་མ་གི་ལོ་རྒྱུས་འདི་ཚུ་ལྷག་འགྱོ་ང་བཅས་ཀྱིས་གོ་མི་འདི་ཚུ་སླབ་བཞག་པ་ཅིན་ཏེ་མ་འོངས་པ་ནང་གི་ཨ་ལུ་འདི་ཚུ་ལུ་ཕན་འདོགས་ནི་མས་པ་ལགས། ད་ཨ་ནི་འབད་ནི་འདི་གིས་ང་ར་གིས་ག་ཤེས་གོ་ཤེས་ཅིག་རྩ་འགེངས་ཞུ་དོ། ཏེ་ད་རེས་ཀྱི་སྐབས་སུ་བབ་པ་གི་ཏེ་ཆོས་ཐུན་གྱི་མཚམས་འདི་ཨ་ནཱ་ལུ་བཞག་ནི་ཟེར་ཞུ་ནི་ལགས། ལགས་སོ།